ཡ་ཏོ་ཙམ་པ་སྐུ་གཟུགས་བཟང་པོ་ནི་ཇི་ཐི་ནོང་། འོ་ད་ཏོ་ཞུ་ལེ་མེ་ཇ་ཀོ་ལ་ཨའི་ཏེན་ག་དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་བདུད་འདུལ་དྲག་པོ་སོགས། གསོལ་བ་འདེབས་སོ་བྱིན་གྱིས་བརླབས། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་གྲུབ་པར་བྱིན་གྱིས་རློབས། ད་གང་གི་བུ་བཀྲ་ཤིས་མདོར་བསྡུས་ཏེ་ཞུ་ལེ། ནི་འུ་དུ་ཞུ་ལ་གམ། གོ་མ་རང་དུས་གསུམ་སངས་རྒྱས་གསུང་བ་པོ་ཨི་བོ་གི་ལ་མོ། ནི་འོ་ནི་དུས་གསུམ་སངས་རྒྱས་ཆོས་ཀྱི་བུ་ཞུ་བཀའ་མ་དང་གཏེར་མ་ནང་གི་ཨོ་ག་ཆེ་ག་ཁོངས་སུ་གི་ལ་མོ། ནི་འུ་དུ་གཏེར་ཆོས་ཀྱི་ནི་ལ་གཏེར་ཆོས་ཀྱི་བུ་ཨི་བ་ག་གཏེར་ཆོས་ཀྱི་ལ་མོ། འུ་ནུ་གཏེར་ཆོས་ཞེ་ས་ག་ས་གཞི། ནི་འུ་དུ་ས་གོ་ཨ་ནི་མ་ལ་འུ་དུ་གི་བུ་ཨོ་གི་ཞི་བ་གི་ལ་མོ། ནི་འུ་དུ་དུས་གསུམ་སངས་རྒྱས་ད་གང་གི་བུ་ཞུ་ཨི་ཨོ་བརྗོད་བྱ་ཨ་ནི་མ་ལ། ནི་ཨོ་ག་དཔེ་ཆ་ཨ་ནི་མ་ལ་མེ། ཨི་བ་ག་བསྡུས་པ་གི་ལ་ཡ་འུ་དུ་གི་བུ་ཞུ་ཐེངས་ད་བསྡུས་ཚིག་ཨ་ནི་མ་ལ་ཐེངས་ད་བསྡུས་ནི་ནི་ཧང་ག་དཔེ་ཆ་ག་ཞུ་ཐེངས་ད་བསྡུས་ནི་གསུང་མ་གི་ལ་ཨ་ནི་འུ་དུ་ཐུང་ག་ཏི་ཏང་དུ་ཞུ་ལེ་གི་ས་མེ་ཅ་ལ། ལགས་སོ། ནི་སྤྱིར་བཏང་ཨའི་ཏེན་དུས་གསུམ་སངས་རྒྱས་གུ་རུ་རིན་པོ་ཆེ་ད་གང་གསུང་བ་པོ་ཨི་བོ་གི་ལ་ནི་ཨའི་ཏེན་གུ་རུ་རིན་པོ་ཆེ་གི་ལ་ལ། ནི་གུ་རུ་རིན་པོ་ཆེ་གི་འོ་ག་བསྟན་གྱི་གུ་རུ་རིན་པོ་ཆེ་གསུང་མཁན་ག་ཆེ་ལ་བཀའ་མ་གཏེར་མ་ནི་ཙིང་འོ་བེ་ལ། བཀའ་མ་གཏེར་མ་ནང་ཀ་ནི་ཙིང་ཆོ་བ་ནང་གི་ཨོ་མ་དུས་གསུམ་སངས་རྒྱས་ད་གང་གི་བུ་ཞུ་ཨི་བ་ཁོངས་སུ་གཏོགས་པའི་ཡ་དང་ནི་ལ། བཀའ་མ་ག་ཁོ་གཏེར་མ་ག་ཁོངས་སུ་གཏོགས་པའི་ཞུ་ལེ་ལ། ཨོམ་གཏེར་མ་གི་ནི་གཏེར་ཆོས་ཨི་བ་ག་གཏེར་ཆོས་གི་ལ་ཡ་དང་ནི་ལ། ཨའི་ཏེན་ཨོ་རྒྱན་ཆོས་འབྱོར་བདེ་ཆེན་གླིང་པའི་གླིང་པ་ག་གཏེར་ཆོས་གི་བ་ལ་ཞུ་ལེ་ལ། ཨོ་རྒྱན་ཆོས་འབྱོར་བདེ་ཆེན་གླིང་པའི་གི་གཏེར་ཆོས་ཞུ་ཨོ་གི་གཏེར་ཆོས་ཞི་བ་གི་བ་ལ་དང་ནི་ལ་འུ་དུ་དུས་གསུམ་སངས་རྒྱས་ཨོ་གི་ཞི་བ་གི་ལ་ནི། བོད་མདོ་ཁམས་སེང་གེ་བྲག་སེང་གེ་གནམ་བྲག་ཨེག་ས་ག་ཨེ་ཕྱོགས་སུ་ནི་འོ་དེ་གི་ས་ནི་གི་ནི་ཨོ་མ་གུ་རུ་འུ་དུ་གཏེར་ཆོས་ཀྱི་བུ་ཞུ་ཨོ་ད་ས་གོ་གི་ཞུ་ཞི་བ་གི་བ་ལ་ཨ་ནི་ཞུ་ལེ་ལ། ཨོ་ནི་གི་བ་ལ། ཨོམ་འུ་དུ་དུས་གསུམ་སངས་རྒྱས་གུ་རུ་རིན་པོ་ཆེ་ད་གང་གི་བུ་ཞུ་ཨི་བ་ག་བསྡུས་པ་གི་ལ་ཡ་དཔེ་ཆ་གི་བུ་ཐེངས་ད་ཨི་བ་ཨོ་ག་དཔེ་ཆ་གི་བུ་ཐེངས་ད་བསྡུས་པ་གི་ལ་དང་ནི་ལ། ནི་ཨའི་ཏེན་ག་ཨོ་མ་བར་ཆད་ལམ་སེལ་དང་བསམ་པ་ལྷུན་གྲུབ་ག་འུ་དུ་ནིག་ཙིང་ག་ནི་ཐེངས་ད་བསྡུས་པ་གི་བ་ལ་ཞུ་ལེ་ལ། འུ་དུ་ནིག་ཙིང་ཕི་ལེ་ག་བསྡུས་ཚེ་མ་ནི་བར་ཆད་ལམ་སེལ་དང་བསམ་པ་ལྷུན་གྲུབ་ཀྱི་བུ་ཕི་ལེ་མ་ནི་ལ། ནི་འུ་དུ་བསྡུས་ཚེ་མ་མྱོང་པ་ཕི་ལེ་མ་ནི་ལ། ནི་འོ་ད་ག་དུས་གསུམ་སངས་རྒྱས་ཕི་ནི་བུ་འགྲིག་པའི་གི་ལ་ཨ་ནི་འུ་དུ་ད་བུ་གསུང་དོ་ལ་ཨ་ནི་ཞུ་ལེ་ལ། ཨོམ་འུ་དུ་དུས་གསུམ་སངས་རྒྱས་ག་འགྲེལ་བཤད་ཞུ་ནི་ལ་ཚིག་རེ་རེ་ག་རང་ཕྱི་ནང་གསང་གསུམ་ག་འགྲེལ་བཤད་ལ་ལ་རེ་རེ་རེ་རོགས་ཏེ། འོ་ནི་ཨ་བ་ཏེན་གྱི་ཇི་གི་ཐི་ནོང་དུས་གསུམ་སངས་རྒྱས་ཞུ། ཨེ་དེ་འགྲེལ་བཤད་ཀྱི་བུ་ནི་ཨའི་ཏེན་འཇིག་རྟེན་མི་ནག་པ་བ་ཧ་གོ་ལེ་ག་ཡ་ལུ་ཨ་ནི་ཕྱི་ག་ལྟར་དུ་ཨ་ནི་འགྲེལ་བཤད་དུ་ཞུ་ལེ་ཞུ་ལེ་ལ། ཨོམ་འུ་དུ་དུས་གསུམ་སངས་རྒྱས་གུ་རུ་རིན་པོ་ཆེ་ད་གང་གི་བུ་ཞུ་དོན་དག་ཧང་གི་ལ་ཡ་ཞུ་ནི་ལ། ཨའི་ཏེན་གུ་རུ་རིན་པོ་ཆེ་ད་གང་ཞུ། དུས་གསུམ་སངས་རྒྱས། མ་འོངས་པ་སངས་རྒྱས། ད་ལྟ་བ་སངས་རྒྱས། འདས་པ་ག་སངས་རྒྱས། འུ་དུ་ཐམས་ཅད་ཚང་པ་ག་ངོ་ཞུ་ཨི་བོ་གི་ལ་ཡ་དང་ནི་ལ། ཨའི་ཏེན་དུས་གསུམ་སངས་རྒྱས་གུ་རུ་རིན་པོ་ཆེ་གི་ལ་ཨ་འགྱོ་ལ། གུ་རུ་རིན་པོ་ཆེ་གི་ལ་ཨ་འགྱོ་ལ། ནི་འོ་ནི་འགྱོ་ལ་མི་གུ་རུ་རིན་པོ་ཆེ་གི་ལ་ཨ་ནི། ནི་དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས་དང་ནི་ལ། ཨའི་ཏེན་གུ་རུ་རིན་པོ་ཆེ་དང་ནི་ལ། དངོས་གྲུབ་ཐམས་ཅད་ཀྱི་འབྱུང་ས་ག་གཞི་ཁེ་བུ་ཞུ་ཨི་བོ་གི་ལ་ཡ་དང་ནི་ལ། གུ་རུ་རིན་པོ་ཆེ་གི་ལ་ཨ་འགྱོ་ལ། ཨོམ་དངོས་གྲུབ་ཞུ་འབྱུང་ལེ་འབྱུང་སྟངས་ཁེ་བུ་མཆོག་དང་ཐུན་མོང་ག་དངོས་གྲུབ་འབྱུང་ལེ་འབྱུང་སྟངས་ཁེ་བུ་ཞུ་ཧང་གི་ལ་ཡ་དང་ནི་ལ། དམ་པའི་ཆོས་ཁེ་བུ་ཚུལ་བཞིན་དུ་ཡང་དག་ཏུ་སྒྲུབ་པའི་རིགས་ནི་ལ། ཨའི་ཏེན་མཆོག་དང་ཐུན་མོང་དངོས་གྲུབ་ཞུ་རང་ག་འབྱུང་མི་འགྱུར་བ་ལ་ཞུ་ལེ། འོ་ན་ག་བརྟེན་གྱི་དམ་པའི་ཆོས། ཨོམ་དམ་པའི་ཆོས་ཨ་ནི་མ་ལ། ཆོས་དཀོན་མཆོག་ག་ཨ་ནི་མ་ལ། ཆོས་དཀོན་མཆོག་ཐམས་ཅད་ངོ་གཅིག་ཏུ་བསྡུས་པ་ག་ཞུ་ཨི་བོ་གི་ལ་ཡ་དང་ནི་གུ་རུ་རིན་པོ་ཆེ་གི་ལ་ཨ་འགྱོ། གུ་རུ་རིན་པོ་ཆེ་གི་འོ་ག་བརྟེན་གྱི་ཨའི་ཏེན་གུ་རུ་རིན་པོ་ཆེ་ག་གསོལ་བ་སྨོན་ལམ་ལེགས་པོ་བཏབ་ནི། ཆོས་ཁེ་བུ་ཚུལ་བཞིན་དུ་སྒྲུབ་པའི་རིགས་ནི་ལ། དངོས་གྲུབ་ཐམས་ཅད་འབྱུང་མི་རེ་བའི་གི་ལ་ཨ་ནི་འུ་དུ་ད་བུ་དུར་འགྱུར་བ་ལ་ཨ་ནི་ཞུ་ལེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་བདུད་འདུལ་དྲག་པོ་རྩལ་དང་ནི་ལ། ཨའི་ཏེན་ག་ཆོས་སྒྲུབ་པའི་སྐབས་ག་བར་ཆད་མང་པོ་འོང་ཅ་ལ། ཆོས་སྒྲུབ་པའི་སྐབས་ག་བར་ཆད་འོང་ནི་ལ་བར་ཆད་སེལ་མཁན་པོ་གུ་རུ་རིན་པོ་ཆེ་གི་ལ་ཨ་འགྱོ་ལ། ཆོས་སྒྲུབ་པའི་སྐབས་ག་ཆ་རོགས་ཨན་མཁན་པོ་གུ་རུ་རིན་པོ་ཆེ་གི་ལ། འོ་ན་ད་བུ་གི་འོ་ག་བརྟེན་གྱི་གུ་རུ་རིན་པོ་ཆེ་ད་གང་ཁེ་བུ་ཞུ་གཞན་དང་མ་འདྲ་བ་གི་ལ་ན་ཨ་ནི་ལ། བར་ཆད་ཀུན་སེལ་བདུད་འདུལ་དྲག་པོ་བར་ཆད་ཁེ་བུ། བར་ཆད་ཐམས་ཅད་སེལ་བའི་རིགས་ནི་ཆོས་ཐམས་ཅད་སྒྲུབ་པའི་ག་ནི་གྲོགས་ཐམས་ཅད་ནི་ཨའི་ཏེན་གུ་རུ་རིན་པོ་ཆེ་ག་ཨ་ལེ་རེན་ཅ་ཨ་ནི་འུ་དུ་ད་བུ་དུར་འགྱུར་བ་ལ་ཨ་ནི་ཞུ་ལེ། བར་ཆད་ཀུན་སེལ་བདུད་འདུལ་དྲག་པོ་རྩལ། བར་ཆད་ཀུན་སེལ་བདུད་འདུལ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཨོམ་གུ་རུ་རིན་པོ་ཆེ་ད་གང་གི་བུ་འུ་དུ་ད་བུ་གོ་མ་གུ་རུ་རིན་པོ་ཆེ་ཡོན་ཏན་གྱིས་མ་མིན། གུ་རུ་རིན་པོ་ཆེ་ད་ག་ནི་འུ་དུ་ད་བུ་གི་ལ་དངོས་གྲུབ་ཐམས་ཅད་འབྱུང་ས་གཞི་གུ་རུ་རིན་པོ་ཆེ་གི་ལ། བར་ཆད་ཀུན་ཐམས་ཅད་སེལ་བའི་རིང་ག་གུ་རུ་རིན་པོ་ཆེ་གི་ལ། དུས་གསུམ་སངས་རྒྱས་ཐམས་ཅད་ངོ་བོ་གཅིག་ཏུ་བསྡུས་པའི་བུ་གུ་རུ་རིན་པོ་ཆེ་གི་ལ་ཨ་ནི་ཨོ་མ་གུ་རུ་རིན་པོ་ཆེ་ཁྱད་ཆོས་པ་འགྲེལ་བཤད་ཕིན་ཆུང་མ་མེ། ཨོ་མ་གུ་རུ་རིན་པོ་ཆེ་འུ་དུ་ད་བུ་ཁྱད་ཆོས་འུ་དུ་ད་བུ་རོ་ཀ་ཡ་མཚན་ཆེན་པོ་བྱིན་རླབས་ཆེ་ལུ་ནུས་པ་ཆེ་ལུ་འུ་དུ་ད་བུ་ཆོ་བ་ག་བསྟན་གི་ཇི་གི་དེ་ནང་ནང་ག་གསོལ་བ་བཏབ་པའི་ཡོད་ལ་མེ། གསོལ་བ་འདེབས་སོ། ཇི་གི་ནང་ག་ལུས་ངག་ཡིད་གསུམ་གྱི་གུས་པའི་གི་ཐོག་ནས་གུ་རུ་རིན་པོ་ཆེ་ག་ནང་ག་གསོལ་བ་བཏབ་པས། གསོལ་བ་བཏབ་པ་ག་བསྟན་གི་ནང་གི་བྱིན་གྱིས་བརླབས་གནང་ཞུ་ན་ཡོད་ལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཇི་གི་ནང་ག་གསོལ་བ་བཏབ་པ་ག་བསྟན་གི་ནང་གི་བྱིན་རླབས་མཆོག་དང་ཐུན་མོང་གི་དངོས་གྲུབ་ག་བྱིན་རླབས་ཨ་ནི་མ་ལ་འུ་དུ་ད་བུ་བྱིན་གྱིས་བརླབས་གནང་ཞུ་ན་ཡོད་ལ། བྱིན་གྱིས་ཤོ་གུ་རུ་རིན་པོ་ཆེ་ནང་ག་གསོལ་བ་བཏབ་པ་བསྟན་གི་བྱིན་གྱིས་ཤོ་ཧང་ད་བུ་བརླབས་གནང་ཞུ་ཡ་དང་ནི་ལ་ཞུ་ནི་ལ་ནི། ཕྱི་ནང་གསང་བའི་བར་ཆད་ཞི་བ་དང་། འུ་དུ་ཁེ་བུ་འུ་དུ་ཐམས་ཅད་སེལ་བའི་ག་བྱིན་གྱིས་བརླབས་གནང་ཞུ་ཨ་ནི་ཡོད་ལ་མེ། ཕྱི་ནང་གསང་བའི་བར་ཆད་ཞི་བ་དང་། ཕྱི་གི་བར་ཆད་ཐམས་ཅད་སེལ་བའི། ནང་གི་བར་ཆད་ཐམས་ཅད་སེལ་བའི། གསང་བའི་བར་ཆད་ཐམས་ཅད་གུ་རུ་རིན་པོ་ཆེ་ནང་གི་སེལ་གནང་ཞུ་ན་ཨ་ནི་ཡོད་ལ་མེ་ལ། ཕྱིའི་བར་ཆད་གི་ལ་ཨེ་ཏེ་ག་རི་རོ་ཁེ་དི་ལེ། ཧེ་བེ་ཨོམ་རོ་ཏུ་ཨུ་ནི་ཕག་བུ་ལེ། ཤིང་གི་སྡོང་ད་ཤོན་ཁེ་ནི་ཤི་ལེ། ཕེ་གི་པེ་ནི་ཤི་ལེ། ག་རི་པེ་ནི་ཤི་ལེ། ཨུ་ནུ་ད་བུ་རྐྱེན་འབྱུང་ང་ཐམས་ཅད་ཕྱི་གི་བར་ཆད་གི་བ་ལ་འུ་དུ་ཕྱི་གི་བར་ཆད་ཐམས་ཅད་གུ་རུ་རིན་པོ་ཆེ་ནང་གི་སེལ་གནང་ཞུ་ན། ནང་གི་བར་ཆད་ཁེ་བུ་ཤོ་ཧང་ད་བུ་གི་ལ་ཡ་དང་ནི་ཨེ་ཏེ་ག་ལུས་སུ་ག་ཊི་བི་ན་ཚ། ཀེན་སར་ན་ཚ། ནི་འོ་ནི་གི་ཐིང་ལོམ་ན་ཚ། ནི་ཨེ་ཏེ་ཤ་ར་ང་མི་ན་ཚ། ནི་བི་ང་མི་ན་ཚ་འུ་དུ་བ་ཤོ་ནང་གི་བར་ཆད་འུ་དུ་ནང་གི་བར་ཆད་ཐམས་ཅད་གུ་རུ་རིན་པོ་ཆེ་ནང་གི་སེལ་གནང་ཞུ་ན་ཡོད། གསང་བའི་བར་ཆད་དང་མེ་ཕྱི་ནང་གསང་བ་དང་གསང་བ་ག་བར་ཆད་བུ་གུ་རུ་རིན་པོ་ཆེ་ནང་གི་སེལ་གནང་ཞུ། གསང་བའི་བར་ཆད་ཀྱི་བུ་ཨེ་ཏེ་གི་འདོད་ཆགས་ཞེ་སྡང་གཏི་མུག་ག་བར་ཆད་འུ་ཅག་མེ་འུ་དུ་གི་འདོད་ཆགས་སེམས་གཏིང་ག་འདོད་ཆགས་ཞེ་སྡང་གཏི་མུག་འཁོར་བ་ཐོག་མ་མེད་པ་གི་བསགས་ཐོག་ག་འདོད་ཆགས་ཞེ་སྡང་གཏི་མུག་ག་བག་ཆགས་ཐམས་ཅད་འུ་དུ་ཐམས་ཅད་གུ་རུ་རིན་པོ་ཆེ་ནང་གི་སེལ་གནང་ཞུ། འུ་དུ་སེལ་བའི་ག་བསྟན་གི་ནང་གི་བྱིན་གྱིས་བརླབས་ནི་རྒྱ་ག་འུ་དུ་ཕྱི་ནང་གསང་བ་གི་བར་ཆད་ཐམས་ཅད་ནང་གི་སེལ་གནང་ཞུ་ན་ཨ་ནི་འུ་དུ་ད་བུ་གི་བ་ལ་ཨ་ནི་ཞུ་ལེ། ཕྱི་ནང་གསང་བའི་བར་ཆད་ཞི་བ། ཨོམ་བར་ཆད་དུར་སེལ་བ་དོན་མ་འགྲིག་པ་ལ་ཨ་ནི་གུ་རུ་རིན་པོ་ཆེ་ནང་གི་རྒྱ་ག་བསམ་པ་ཐམས་ཅད་འགྲུབ་པའི་ག་དངོས་གྲུབ་བུ་གནང་ཞུ་ན་ཨ་ནི་ཡོད་ལ་མེ་ལ། བསམ་པ་ཐམས་ཅད་མཆོག་དང་ཐུན་མོང་ག་དངོས་གྲུབ། བསམ་པ་འཇིག་རྟེན་ལས་འདས་པའི་ག་བསམ་པ་གི་ནི་བུ་འུ་དུ་བུ་འགྲུབ་གནང་ཞུ། འཇིག་རྟེན་སྐྱོང་བའི་གི་བསམ་པ་གི་ནི་བུ་འགྲུབ་གནང་ཞུ། གནས་སྐབས་ལྷ་དང་མིའི་གོ་འཕང་ཐོབ་པ་དང་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པའི་ག་བསམ་གཏན་ཡིད་བཞིན་དུ་འགྲུབ་གནང་ཞུ། འུ་དུ་ད་བུ་འགྲུབ་པའི་སྐབས་ནང་གི་བྱིན་གྱིས་བརླབས་གནང་ཞུ་ཨ་ནི་ཡོད་ལ་མེ། ཧུ་ནི་ཡོད་ལ་མེ། བསམ་པ་ལྷུན་གྱིས་གྲུབ་པར་བྱིན་གྱིས་རློབས། འུ་ད་ག་ནི་འུ་དུ་ད་བུ་ནི་ཇི་འོ་མ་ནི་གུ་དུས་གསུམ་སངས་རྒྱས་ཀྱི་བུ་འདུས་པ་ནི་གདན་དང་ཡ་ལུ་ཨ་ནི་ཅོ་ཏོ་མ་པ་འགྲེལ་བཤད་གནམ་མེད་ས་མེད་མང་པོ་ལ་ལ་ནི་འགྲེལ་བཤད་ཀྱི་བུ་ཕྱི་ནང་གསང་གསུམ་ག་བར་ཆད་ཕྱི་ནང་གསང་གསུམ་གྱི་ཚིག་རེ་རེ་རེ་ག་ཕྱི་ནང་ཕྱི་ཡི་གི་འགྲེལ་བཤད་ནང་གི་འགྲེལ་བཤད་གསང་བའི་འགྲེལ་བཤད་འགྲེལ་བཤད་རྣམ་པ་རེ་རེ་རེ་མང་པོ་ལ་ལ་འོ་ན་དེང་གི་ཇི་ཏི་ནང་ཏི་ཏང་དུ་སྦྱང་ད་བུ་ཡོན་ཏན་མང་ག་ན་ཨ་བི་མེ་མི་བ་ག་ཏི་ཏང་དུ་ཕན་ཐོགས་ཏུ་མེ་ནི་འུ་དུ་ད་བུ་བསམ་བློ་མི་ནི་ཞུན་ཇ་གི་ལ་སོང་བ་གི་ཏི་ནང་ངམ་གྱི་དུས་གསུམ་སངས་རྒྱས་མང་པོ་སྐྱོར་ན་དུས་གསུམ་སངས་རྒྱས་ཨི་བི་གསུང་མང་པོ་སེན་མང་ཇ་ཚེ་བང་གི་ལ་ནི་དུས་གསུམ་སངས་རྒྱས་ད་ག་ཅི་གུ་རུ་རིན་པོ་ཆེ་གསུང་མ་གི་ལ་འུ་དུ་གཏེར་ཆེ་གི་ལ་གཏེར་མ་གི་ལ་བཀའ་མ་གི་ལ་མ་སེ་ལ་འུ་དུ་གི་བུ་གཏེར་མ་གི་ལ་གཏེར་ཆེ་གི་ལ་ཨོམ་གཏེར་ཆེ་གི་བུ་ཨི་བ་ག་གཏེར་ཆེ་གི་བ་ལ་ཡང་ནི་ལ་ཨའི་ཏེན་ཨུ་རྒྱན་ཆོས་འབྱོར་བདེ་ཆེན་གླིང་པའི་གི་གཏེར་ཆེ་གི་བ་ལ་ལ། འུ་དུ་ད་བུ། ཨོ་མོ་དུ་དུས་གསུམ་སངས་རྒྱས་ཀྱི་བུ་ཞིག་ཨི་བེ་གི་དུས་གསུམ་སངས་རྒྱས་ད་ག་ཞོ་ཧང་ག་འདུས་པ་གི་བ་ལ་དང་ནི། བསམ་པ་ལྷུན་གྲུབ་དང་བསམ་ག་ར་བསམ་པ་ལྷུན་གྲུབ་དང་བར་ཆད་ལམ་སེལ་ག་འདུས་པ་གི་བ་ལ་བར་ཆད་ལམ་སེལ་དང་བསམ་པ་ལྷུན་གྲུབ་ཕི་ལེ་ག་འདི་ཚེ་མ་མྱོང་ནི་ལ་དུས་གསུམ་སངས་རྒྱས་དུ་ཕིན་ཐ་ནི་བུ་གནམ་མེད་ས་མེད་བྱིན་རླབས་ཆེ་ལུ་ཅ་གི་བ་ལ། ཆེན་ནང་གི་བཀའ་མ་དང་གཏེར་མ་ནང་གི་ཏེ་བཀའ་མ་གི་ལག་པ་གཏེར་མ་ཆེ་གི་བུ་གནམ་མེད་ས་མེད་བྱིན་རླབས་ཆེ་ལུ་ཅ་ཨ་ནི་ཞུ་ལེ། འུ་དུ་གི་བུ་ནད་པ་པུ་ར་ག་རང་མཁྱེན་མེ་ཨ་ནི་ཞུ་ལེ། ལགས་སོ། ལགས་སོ་ལ། ནད་པ་ཐུར་ནིག་ཙི་ག་ཕན་ཐོགས་པའི་ག་རེ་བ་ཅ། གི་ནི་རང་བུ་ཇི་གི་གཞུང་གན་གི་བུ་ནི་སོང་ག་ཕན་མ་ཐོགས་ནི་ནད་པ་རྩ་དང་པོ་ལས་མ་སྐྱེ་བའི་ག་རེ་བ་དང་སྨོན་ལམ་བཏབ་ཅ་ཞུ་ལེ། ལགས་སོ་ལ།